བྱམས་མཁར་གྱི་ཆུ་ཐོག་ཅན་གྱི་འཐུས་མི་ལུ་ཡང་ཏེ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ད་ལྟོ་གི་ཏེ་དྲི་བ་འདི་ང་བཅས་ར་གི་ཏེ་རྒྱལ་ཁབ་ནང་ལུ་གི་ཏེ་Third International Internet Gateway གི་སྐོར་ལས་ཨིན་པས་ཞུ་ནི། ཏེ་འདི་གི་ཏེ་ཁུངས་དང་དགོས་པ་འདི་ཚུ་ད་ལྟོ་འཐུས་མི་གིས་གནམ་མེད་ས་མེད་ལེགས་ཤོམ་སྦེ་ཏེ་ནཱ་བཤད་དེ་གི་སྦེ་བཞུགས་གནང་སྟེ། ཏེ་ནཱ་གི་ད་ལྟོ་ནཱ་ཚོགས་མང་ལུ་ཞུ་དོ་བཟུམ་སྦེ་ར་ཨིན་ལགས། རྒྱལ་ཁབ་ནང་ལུ་ང་བཅས་ར་གི་དཔལ་འབྱོར་གོང་འཕེལ་གཏང་དགོ་པ་ཅིན་ཏེ་ད་རེས་དཔལ་འབྱོར་གོང་འཕེལ་གཏང་ནི་གི་གཞི་ངོ་མ་ཅིག་ང་བཅས་ར་གི་བརྡ་དོན་འཕྲུལ་རིག་འདི་ཨིན་པས་ཞུ་ནི་ལགས། ཏེ་དེ་སྦེ་འབདཝ་ད་ལུ་ང་བཅས་ར་གི་གཞུང་གི་ཁ་ཐུག་ལས་འབད་དེ་གི་ར་འབད་རུང་ཨ་ནི་ཡོངས་འབྲེལ་གྱི་རྒྱུན་ལམ་Third Internet Gateway འདི་གནམ་མེད་ས་མེད་ ཡང་ཅིན་ནི་མའིཀ་འདི་ཚུ་ཨ་ཙི་ཅིག་ལུ་གི་ཨ་ཙི་གནམ་ས་གསུང་སྐད་ཉུང་སུ་ཅིག་མས་ཟེར་ཞུ་ནི་སྦེ་ཨིན། དམའ་སུ་ཅིག་མས་ཟེར་ཞུ་ནི་སྦེ་ཨིན་ད། ལགས་སོ། ལགས་སོ་བཀའ་དྲིན་ཆེ་ལགས། ད་Third International Internet Gateway གི་སྐོར་ལས་གསུང་གྲོས་གནང་མི་གང་ཏེ་དེ་གི་རྒྱབ་ཁུངས་སྙན་ཞུ་ཅིག་དུམ་གྲ་ཅིག་ཞུ་བ་ཅིན་Third Internet Gateway གི་རྒྱུན་ལམ་འདི་ང་བཅས་ར་གི་ད་རྒྱལ་ཕུག་ལས་འབད་དེ་རྒྱ་གར་གྱི་ཁྲོམ་བང་ངེ་གོང་ཏེ་དེ་ལས་ཨ་གར་ཏ་ལ་ཏེ་དེ་ལས་བང་ལ་དེཤ་གི་ཁྲོམ་ས་གནས་ཀོ་མི་ལ་དང་ཀུ་ཝ་ཀ་ཏ་ཏེ་ཨ་ནི་བརྒྱུད་དེ་གི་སྦེ་མར་སིང་ག་པོར་རྒྱལ་ཁབ་ལུ་ཐུབ་ནི་གི་ཨིན་ཞུ་ནི་ལགས། རྒྱལ་ཁབ་གསུམ་ང་བཅས་ར་གིས་དེ་སྦེ་ཐུབ་ད་ལུ་དེ་ནང་ཚུདཔ་མས་ཞུ་ནི། ད་ད་རེས་ཚུན་ཚོད་ཀྱི་བར་ན་ང་བཅས་ར་གི་བརྒྱུད་འཕྲིན་གྱི་ལས་འཛིན་གཉིས་ད་ང་བཅས་ར་གི་བྷུ་ཊཱན་ཊེ་ལི་ཀོམ་དང་བཀྲ་ཤིས་ཨིན་ཕོ་ཀོམ་ཨིན་མས། ཏེ་ཁོང་གིས་སྦེ་ང་བཅས་ར་མར་རྒྱ་གར་རྒྱལ་ཁབ་ཁྱིམ་ཚང་རྒྱལ་ཁབ་ཀྱི་ཏེ་ད་བརྒྱུད་འཕྲིན་གྱི་ལས་འཛིན་འདི་ཚུ་དང་གཅིག་ཁར་ཏེ་Third Internet Gateway གི་གོང་ཚད་འདི་གེ་ཊ་ཝེ་གི་རྒྱུན་ལམ་གྱི་གོང་ཚད་འདི་གུ་ཏེ་གསུང་གྲོས་འདི་ཚུ་ད་ལྟོ་གནང་མི་སྐབས་ར་ཨིན་ཟེར་ཞུ་ནི། ད་Third Internet Gateway གི་རྒྱུན་ལམ་གྱི་གོང་ཚད་ཀྱི་གསུང་གྲོས་གནངམ་ད་ལུ་ང་བཅས་ཐུགས་ཁར་བསྣམ་དགོཔ་འདི་ཏེ་གོང་ཚད་ཁག་གཉིས་སྦེ་ཡོད་ཞུ་ནི་ལགས། གཅིག་སིང་ག་པོར་རྒྱལ་ཁབ་ལས་སྦེ་བང་ལ་དེཤ་ལྷོདཔ་ཚུན་ཚོད། ཏེ་གཅིག་བང་ལ་དེཤ་ལས་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷོདཔ་ཚུན་ཚོད། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ང་གིས་ད་ལྟོ་ཞུ་དོ་བཟུམ་སྦེ་ཨིན། རྒྱ་གར་རྒྱལ་ཁབ་དང་ཆ་འདི་ང་བཅས་ད་ལྟོ་གསུང་གྲོས་གནང་མི་གང་ཡོད། བརྒྱུད་འཕྲིན་ལས་འཛིན་ལྔ་དང་ཆ། བང་ལ་དེཤ་རྒྱལ་ཁབ་དང་གཅིག་ཁར་ཏེ་ད་གོང་ཚད་ཀྱི་སྐོར་ལས་ཞུ་བ་ཅིན་ཏེ་མདང་ཞག་ང་བཅས་ར་གི་འབྲུག་གི་མི་རྗེ་བློན་ཆེན་ཏེ་ད་རེས་ཀྱི་ལོ་གི་ཨིན་ཟླ་གསུམ་པའི་གི་ཨིན་ཚེས་23ལུ་མར་བང་ལ་དེཤ་ལུ་བྱོན་མི་སྦེ་འབདཝ་ད་ཏེ་མར་བང་ལ་དེཤ་གི་མི་རྗེ་བློན་ཆེན་ཤེག་ཧ་སི་ན་དང་གཅིག་ཁར་ཏེ་གསུང་གྲོས་གནང་། ཏེ་ཁོང་ར་འདི་ཧེ་མ་ལས་ར་གནམ་མེད་ས་མེད་ཏེ་དེ་ཡོད་ནི་འདི་གིས་འཆམ་ཏོག་ཏོ་འབད་ནི་འདི་གིས་ཏེ་ཁོང་ར་གཉིས་ཀྱི་ཏེ་མཐུན་ལམ་གྱི་ཐོག་ལས་སྦེ་ང་བཅས་ལུ་ཏེ་Special Friendship Rate ཟེར་དམིགས་བསལ་གྱི་ཐོག་ལས་སྦེ་མཉམ་རོགས་ཀྱི་གོང་ཚད་ཅིག་ང་བཅས་ར་Third Internet Gateway གི་དོན་ལུ་ཏེ་བྱིན་ནི་གི་ཏེ་དེ་སྦེ་མར་བང་ལ་དེཤ་གི་ཏེ་མི་རྗེ་བློན་ཆེན་ཤེག་ཧ་སི་ན་གིས་ཏེ་ཞལ་གྱིས་བཞེས་གནང་ཡི་ཟེར་ཞུ་ནི། དེ་ལས་ང་བཅས་ར་ནཱ་བརྒྱུད་འཕྲིན་ལྷན་ཁག་གི་ཁ་ཐུག་ལས་འབད་དེ་གི་ར་འབད་རུང་ཏེ་ནཱ་གསུང་གྲོས་གནང་དགོ་མི་གི་ལཱ་འདི་ཚུ་གྲོས་བསྟུན་ཞལ་འཛོམས་འབད་ནི་གི་ལཱ་འདི་ཚུ་ག་ར་འབདཝ་འབད་ས་ཨིན་ཞུ་ནི་ཨིན་ལགས། འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་དང་གཅིག་ཁར་ལས་འཛིན་འདི་ཚུ་དང་གཅིག་ཁར་ཏེ་དེ་ལས་ཅིག་ང་བཅས་ར་ནཱ་རྒྱ་གར་གཞུང་གི་སྐུ་ཚབ་ཡིག་ཚང་Embassy of India དང་གཅིག་ཁར་ཏེ་གསུང་གྲོས་འདི་ཚུ་ག་དེ་དྲག་དྲག་ནཱ་ང་བཅས་ར་ཕྱི་འབྲེལ་ལྷན་ཁག་གི་བརྒྱུད་དེ་གི་སྦེ་གསུང་གྲོས་གནང་དོ་ཞུ་ནི་འདི་གུ། ཏེ་འདི་གུ་ད་ད་རེས་ཀྱི་ཟླཝ་མས་ལགས། ད་རེས་ཀྱི་ཟླཝ་གི་ཨིན་ཚེས་3ལུ་ང་བཅས་ར་འབྲུག་གཞུང་གི་ཏེ་སྐུ་ཚབ་མར་ཌ་ཀ་ལུ་བཞུགས་མི་གི་ཏེ་མར་བློན་པོ་བང་ལ་དེཤ་གི་བློན་པོ་Ministry of Post and Telecommunication དང་གཅིག་ཁར་གསུང་གྲོས་གནང་སྦེ་འབདཝ་ད་ལུ་འདི་ག་ཡང་ཏེ་གསུང་གྲོས་འདི་གནང་ནུག་ཞུ་ནི་ལགས། ང་བཅས་ར་གི་དམིགས་བསལ་གྱི་མཉམ་རོགས་ཀྱི་གོང་ཚད་ཀྱི་སྐོར་ལས། ཏེ་འདི་མར་ལས་ཏེ་ང་བཅས་ལུ་གནས་ཚུལ་ག་དེ་སྦེ་ལྷོད་ཅི་གོ་ཟེར་བ་ཅིན་ཏེ་མགྱོགས་པ་ར་ཁོང་གི་ཁ་ཐུག་ལས་གཞུང་འབྲེལ་གྱི་ཐོག་ལས་སྦེ་ཨོ་ཕི་ཤལ་ལི་ཏེ་ང་བཅས་ལུ་ཏེ་ཡི་གུ་ཅིག་བཏང་འོང་། ཏེ་ཨ་ནི་ཡི་གུ་ང་བཅས་འབད་སར་ལྷོདཔ་ད་ལུ་ཏེ་ད་འདི་དང་འཁྲིལ་ཏེ་གི་སྦེ་ཏེ་དེ་ལས་རྒྱ་གར་གཞུང་དང་གཅིག་ཁར་དོ་རུང་ར་ང་བཅས་ར་ཕྱི་འབྲེལ་ལྷན་ཁག་བརྒྱུད་དེ་གི་སྦེ་ང་བཅས་གསུང་གྲོས་གནང་སྟེ་གི་སྦེ་ཏེ་Third International Internet Gateway གི་མཐའ་དཔྱད་ཀྱི་གོང་ཚད་འདི་གཏན་འཁེལ་བཟོ་ནི་གི་ཏེ་ལཱ་འདི་ཚུ་འབད་ནི་གི་འཆར་གཞི་དེ་སྦེ་ཡོད་ཞུ་ནི། ལགས་སོ། བཀའ་དྲིན་ཆེ་མི་ཆེ། དེ་བཟུམ་སྦེ་ མོན་གྷོ་འདེམས་ཁོངས་ཀྱི་ཆེ་བསྟོད་ཅན་གྱི་འཐུས་མི་ལུ་ཡང་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ཚུན་ཚོད་བར་ན་ང་བཅས་ར་གི་མོང་སྒར་སྤོང་སྤྱི་ལ་གི་ཏེ་གནམ་གྲུ་ཐང་གི་ཏེ་བརྟག་ཞིབ་དང་ཞིབ་འཚོལ་ལེ་ཤ་ཅིག་འབད་ནུག་ཞུ་ནི་ཨིན་ལགས། ཨིན་ལོ་2018ལུ་ང་བཅས་ར་གི་Bhutan Civil Aviation Authority གི་ཁ་ཐུག་ལས་སྦེ་ཏེ་Preliminary Feasibility Study ཟེར་འགོ་ཐོག་གི་ཏེ་འོས་འབབ་ཡོད་ག་མེད་ག་འདི་བལྟ་ནི་གི་ཏེ་བརྟག་ཞིབ་ཅིག་ཏེ་སྤོང་སྤྱི་ལ་ལུ་ཏེ་འབད་ནུག་ཞུ་ནི། དེ་ལས་འདི་གི་ཤུལ་ལས་ཨིན་ལོ་2019ལུ་ཨིན་ཟླ་ལྔ་པའི་གི་ཨིན་ལོ་2019ལུ་ཏེ་ད་ང་བཅས་Department of Air Transport གི་ཁ་ཐུག་ལས་ཏེ་ཡི་གུ་ཅིག་བཟོ་ཞིན་ན་ང་བཅས་ར་གི་National Centre for Hydrology དང་Meteorology ལུ་ཏེ་གནམ་སའི་གནས་སྟངས་ཀྱི་བརྟག་ཞིབ་འབད་ནི་གི་ཏེ་ཡི་གུ་ཅིག་འབད་གནང་ཟེར་བའི་གི་ཡི་གུ་ཅིག་ཏེ་བཙུགས་ནུག་ཞུ་ནི། དེ་ལས་འདི་གི་ཤུལ་ལས་ན་ཧིང་གི་ལོ་2021གི་ཨིན་ཟླ་དང་པའི་ཨིན་ཚེས་7ལུ་ཏེ་ང་ར་ཡང་ཕར་སྤོང་སྤྱི་ལ་ཚར་གཅིག་ལྷོད་ཅི་ལགས། བརྟག་ཞིབ་འབད་བར་ཚར་གཅིག་ས་གནས་འདི་ཚུ་ག་དེ་སྦེ་ཡོད་ག་འདི་བལྟ། ཏེ་དེ་ལས་ཕར་གྱི་ས་གནས་འགོ་ཁྲིདཔ་འདི་ཚུ་དང་གཅིག་ཁར་མཇལ། མི་ཚུ་དང་གཅིག་ཁར་གསུང་གྲོས་ཕུལ་སྦེ་སྦེ་ཏེ་གོ་སྐབས་ཅིག་ལེན་ཞུ་ནི་ཨིན་ལགས། དེ་ལས་འདི་གི་ཤུལ་ལས་ཏེ་ད་ཟླཝ་གཉིས་ལང་མ་ལངམ་ཅིག་ཁ་ལས་ར་ཏེ་ང་བཅས་ར་གི་འཛམ་གླིང་ནང་ལུ་ཏེ་ནད་ཡམས་ཀོ་བིཌ་19འདི་ཐོན་རྐྱབ། ཏེ་འདི་བཟུམ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡང་ཏེ་ག་ར་འཛུལ་སྒོ་འདི་ཚུ་བསྡམས། ཏེ་ལཱ་འདི་ཚུ་ག་ར་ནང་ལུ་ཏེ་འབད་ནི་གི་ལཱ་ཐོག་སྦོམ་སྦེ་ར་བཅའ་ཡི་ཞུ་ནི་ཨིན་ལགས། ཨིན་རུང་ར་ཏེ་ལཱ་དེ་སྦེ་བཀོ་མ་བཞག་པར་ཞིན་ན་ཐད་ཐད་སྦེ་གདན་ས་སྦེ་ཏེ་གོ་སྐབས་ཐོབ་ད་ཐོབ་ད་ཏེ་ལཱ་དུམ་གྲ་རེ་འབད་ཡི་ར་ད་འདི་གིས་སྦེ་ཏེ་ད་ད་རེས་ཀྱི་ལོ་གི་ཨིན་ཟླ་ལྔ་པ་ལུ་2021གི་ཨིན་ཟླ་ལྔ་པ་ལུ་ང་བཅས་ར་གི་National Centre of Hydrology དང་Meteorology གི་ཁ་ཐུག་ལས་སྦེ་ཏེ་ད་སོ་ནམ་གནས་སྟངས་ཀྱི་བརྟག་ཞིབ་འབད་ནི་གི་ཏེ་མཁོ་ཆས་དང་འཕྲུལ་ཆས་འདི་ཚུ་ཕར་གཞི་བཙུགས་འབད་དེ་གིས་སྦེ་ཏེ་ད་ད་རེས་ཟླཝ་དྲུག་དང་བདུན་དེ་ཅིག་ཡར་སོ་ཡི་ཞུ་ནི་ཨིན་ལགས། གནམ་གཤིས་གནས་སྟངས་ཀྱི་གནས་སྡུད་འདི་ཚུ་ཏེ་ད་རེས་བསྡུ་ལེན་འབད་བའི་སྐབས་བསྡུ་ལེན་འབད་བའི་སྒང་ཡོད་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ར་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་འབད་དེ་གིས་ར་འབད་རུང་ང་བཅས་ར་གི་Technical Working Group གི་སྡེ་ཚན་ཅིག་བཟོ་ཞིན་ན་ཏེ་དེ་ནང་ལུ་འཐུས་མི་ང་བཅས་ར་གི་ས་ཆ་ལྷན་ཚོགས་ནང་ལས་ཡོད། ཏེ་དེ་ལས་Bhutan Civil Aviation Authority དང་དེ་ལས་Department of Air Transport གི་ཁ་ཐུག་ལས་ཁོང་སྡེ་ཚན་བཟོ་ཞིན་ན་ཏེ་ད་རེས་ང་བཅས་ར་གི་འོས་འབབ་ཡོད་Technical Feasibility Study འདི་འོས་འབབ་ཡོད་ག་མེད་ག་བལྟ་ནི་གི་དོན་ལུ་བརྟག་ཞིབ་ད་ལྟོ་འབད་བའི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གནས་ཚུལ་གོ་དོ་བཟུམ་ཅིག་འབད་བ་ཅིན་ད་མགྱོགས་པ་ར་མཇུག་བསྡུ་ནི་གི་ཏེ་ད་གནས་ཚུལ་ལྷོད་ཅི། ཏེ་ད་འདི་མཇུག་བསྡུ་ཚར་ཞིན་ན་སྙན་ཞུ་འདི་ཏེ་ང་བཅས་གཞུང་ལུ་ཕུལ་འོང་ཟེར་ཞུ་ནི་ཨིན་ལགས། ད་ད་ཚུན་ཚོད་ཀྱི་བར་ན་སྙན་ཞུ་འདི་ང་འབད་སར་མ་ལྷོད་ལགས། ཏེ་ལྷོདཔ་ད་ལུ་ད་སྙན་ཞུ་ནང་ག་དེ་སྦེ་ཐོནམ་མས་ག་འདི་ལེགས་ཤོམ་སྦེ་བལྟ་ཞིན་ན་ད་ལས་ཕར་དོ་རུང་ར་འབད་དགོཔ་གོ་སྐབས་ག་དེ་སྦེ་འདུག་ག་ཨ་ནི་འདི་ཚུ་ག་ར་ལེགས་ཤོམ་སྦེ་དབྱེ་ཞིབ་འབད་ཞིན་ན་ང་བཅས་ཀྱིས་ཕྱག་ཞུ་ནི་ཨིན་ཟེར་ཞུ་ནི། ཨིན་རུང་ར་ད་རེས་ང་ར་གནས་ཚུལ་དུམ་གྲ་ཅིག་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་གི་ཕར་སྤོང་སྤྱི་ལ་ས་གོ་འདི་དུམ་གྲ་ཅིག་ད་གནམ་གྲུ་ཐང་བཟོཝ་ད་ལུ་གནམ་གྲུ་ཐང་གི་རིང་ཚད་འདི་ལགས། རིང་ཚད་དང་རྒྱ་ཚད་length and width ཨ་ནི་དུམ་གྲ་ཅིག་མ་ལང་པའི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ཨིན་ལགས། ད་རེས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འཕུར་འགྲུལ་འབད་ཡོད་པའི་ཏེ་གནམ་གྲུ་ཆུང་ཀུ་ATR42-600འདི་ཏེ་ཨ་ནི་གནམ་གྲུ་འདི་མར་ཆག་ནི་དང་མར་འཕུར་ནི་གི་དོན་ལུ་ཏེ་གནམ་གྲུ་ཐང་གི་རིང་ཐུང་ཉུང་ཤོས་ཉུང་ཤོས་ར་མི་ཊར་1200དེ་ཅིག་དགོཔ་ཨིན་ཟེར་ཞུ་ནི་ཨིན་ལགས། 1200 meters། ཏེ་ཨ་ནི་སྦེ་འབདཝ་ད་ལུ་ཕར་ད་ལྟོ་གནས་ཚུལ་གོ་དོ་བཟུམ་ཅིག་འབད་བ་ཅིན་ཕར་སྤོང་སྤྱི་ལ་ལུ་ཏེ་ད་གནམ་གྲུ་ཐང་གི་ས་གོ་འདི་ཡོདཔ་ཅིག་མི་ཊར་920དེ་ཅིག་ལྷགཔ་ཐོན་མི་ཚུགས་མས་ཟེར། ག་དེ་སྦེ་ར་གནས་སྐབས་ཀྱི་འདི་གིས་ར་འབད་རུང་ཏེ་ཨ་ནི་སྦེ་ཨ་ནི་བཟུམ་ཅིག་གོ་ཡི་ཞུ་ནི་ལགས། ཏེ་ཨིན་རུང་ར་ད་ལྟོ་སྙན་ཞུ་འདི་ང་འབད་སར་མ་ལྷོད་ལགས། ང་བཅས་འབད་སར་མ་ལྷོད། ཏེ་འདི་ང་བཅས་ལྷོདཔ་ད་ལུ་ལེགས་ཤོམ་སྦེ་བལྟ་ཞིན་ན་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་འབད་དགོཔ་བཅའ་དགོཔ་འདི་ཚུ་ཐབས་ཤེས་གནས་སྐབས་སྟོན་དགོཔ་འདི་ཚུ་ག་དེ་སྦེ་དྲག་ག་སྟོན་ཏེ་གིས་སྦེ་ཏེ་ང་བཅས་ཀྱིས་ཕྱག་ཞུ་ནི་ཨིན་ལགས། ཏེ་ད་མཇུག་ར་ད་ཅི་ང་བཅས་ར་ནཱ་མོང་སྒར་རྫོང་ཁག་གི་ཏེ་ཆེ་བསྟོད་ཅན་གྱི་འཐུས་མི་གིས་ནཱ་ཚོགས་མང་ལུ་ཞུ་གནང་སྟེ་ང་བཅས་ར་རྒྱལ་ཁབ་ནང་ལུ་ཏེ་དཔལ་འབྱོར་གོང་འཕེལ་ཞུ་དགོ་པ་ཅིན་ལུང་ཕྱོགས་གོང་འཕེལ་འདྲ་མཉམ་སྦེ་བཏང་ནི་འདི་ཁག་ཆེ། བློན་པོ་གིས་སྐར་མ་གཅིག་ཕུལ་གེ་ཞུ་ནི་སྦེ་དེ་ནང་མཇུག་བསྡུ་ནི་རྩིས་རྐྱབ་གནང་ལགས། ལགས། མཇུག་བསྡུ་དོ་ལགས། ད་ཨ་ནི་འབད་ནི་གི་དོན་ལུ་ང་བཅས་ར་ལུང་ཕྱོགས་གོང་འཕེལ་འདྲ་མཉམ་སྦེ་བཏང་ནི་གི་དོན་ལུ་ད་ལྟོ་ང་བཅས་ར་ལྷན་ཁག་གི་ཁ་ཐུག་ལས་འགོ་འདྲེན་འཐབ་ཞིན་ན་ང་བཅས་ར་འབྲུག་རྒྱལ་ཁབ་ནང་ལུ་ས་གནས་ལུང་ཕྱོགས་ཕར་ཤར་ཕྱོགས་ཁ་ཐུག་མར་ལྷོ་ཕྱོགས་ཁ་ཐུག་ག་ར་ལེགས་ཤོམ་སྦེ་བརྟག་ཞིབ་འདི་ཚུ་འབད་དེ་གིས་སྦེ་གནམ་གྲུ་ཐང་རྐྱབ་ནི་གི་འོས་འབབ་ཡོད་པའི་གི་ས་གོ་དང་ས་གནས་འདི་ཚུ་ལེགས་ཤོམ་སྦེ་ར་འཚོལ་ཞིབ་ཨེགསི་པི་ལོར་འབད་དོ་ཞུ་ནི། ལགས་སོ། བཀའ་དྲིན་ཆེ་མི་རྗེ།